ཡ་སྐུ་གཟུགས་བཟང་པོ་ལགས། འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་རྟོགས་བརྗོད་མཛད་པ་འཕྲོ་མཐུད་དེ་ནང་ད་རིས་ནཱ་ལས་མར་ལུ་འབྲུག་གི་སྡེ་སྲིད་ཁྲི་རབས་29པ་གི་མཛད་པ་རྟོགས་བརྗོད་འདི་ཞུ་གེ་ལགས། ད་འབྲུག་གི་སྡེ་སྲིད་ཁྲི་རབས་29པ་སྦེ་བྱོན་མི་འདི་ག་ཨིན་མོ་ཟེར་བ་ཅིན་ཞབས་དྲུང་ཐུགས་སྤྲུལ་གསུམ་པ་དཔལ་འཇིགས་མེད་གྲགས་པ་ཟེར་མི་འདི་ཨིན་ལགས། ད་ཁོ་ག་ཏེ་ལུ་འཁྲུངས་ནུག་གོ་ཟེར་བ་ཅིན་ཤར་ཕྱོགས་འཁོར་ལོ་རྩིབས་བརྒྱད་ལུ། དེ་གི་ནང་ལས་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ནང་ན་ལུ་ཏེ་མོང་སྒར་རྫོང་ཁག་གི་ཆ་འོག་བན་མཁར་ལུ་སྐུ་འཁྲུངས་ནུག་ལགས། གཡུས་བན་མཁར་ཟེར་མི་འདི་ནང་ནམ་འཁྲུངས་ནུག་ཟེར་བ་ཅིན་1791གནམ་ལོ་ལྕགས་ཕག་ཟླཝ་བཞི་པའི་གི་ཡར་ཚེས་དུས་བཟང་པོ་ཚེས་15ལུ་སྐུ་འཁྲུངས་ནུག། ཁོ་ར་སྐུ་ན་ཆུང་ཀུ་གི་སྒང་ལུ་མཚན་སོ་སོ་ཅིག་ཏེ་ཞུ་སྟེ་ཡོད་དོ་མས། ཏེ་དེ་གསལ་ཏོག་ཏོ་སྦེ་རྣམ་ཐར་ནང་ལུ་མ་བཀོད་པས་ཟེར་ཞུ་ནི། ཨིན་རུང་དགུང་ལོ་གསུམ་བཞེསཔ་ད་ལུ་ཞབས་དྲུང་རིན་པོ་ཆེ་གི་སྐུ་སྐྱེ་ཏེ་འཁྲུལ་མེད་སྦེ་ཏེ་ངོས་འཛིན་གྲུབ་ལས་བརྟེན་ཏེ་སྦེ་དེ་གི་དུས་ཚོད་དེ་ནང་དེ་སྒང་སྡེ་སྲིད་ཁྲི་རབས་20པ་བསོད་ནམས་རྒྱལ་མཚན་གྱིས་འགོ་འདྲེན་འཐབ་སྟེ་སྦེ་དེ་སྦེ་མཛད་དེ་1794གནམ་ལོ་ཤིང་རྟ་གི་ལོ་ལུ་གདན་ས་བཀྲ་ཤིས་ཆོས་རྫོང་ནང་ལུ་སྦེ་གདན་འདྲེན་ཞུ་སྟེ་སྦེ་དེ་གི་སྐབས་མཁན་ཆེན་ཁྲི་རབས་17པ་སྦེ་བྱོན་ཏེ་ཡོད་མི་ཏེ་མཁན་ཆེན་གྱི་ཁྲི་ཐོག་ལུ་བཞུགས་མི་བྱམས་མགོན་ཡེ་ཤེས་རྡོ་རྗེ་ལས་ཏེ་དགེ་བསྙེན་གྱི་སྡོམ་པ་ཞུ་ཡི་གི་སྐབས་དེ་ལུ་མཚན་ཡང་ངག་གི་དབང་ཕྱུག་བདུད་དང་བདུད་ཀྱི་ཕྱོགས་ལས་རྣམ་པར་རྒྱལ་བ་དཔལ་འཇིགས་མེད་གྲགས་པ་ཟེར་དེ་སྦེ་ཏེ་མཚན་དེ་སྦེ་ཕུལ་ཏེ་སྦེ་གནང་ནུག་ཟེར་ཞུ་ནི། ད་ཞབས་དྲུང་ཐུགས་སྤྲུལ་ཏེ་སྐུ་ཕྲེང་དང་པའི་གི་མཚན་དེ་འཇིགས་མེད་གྲགས་པ་ཟེར་ཞུ་སྟེ་ཡོདཔ་ལས་མཚན་ཅོག་ར་གཅིགཔ་ལས་བརྟེན་ཏེ་སྦེ་ད་ལྟོ་ཞུ་མི་འདི་སྐུ་ཕྲེང་གསུམ་པ་སྦེ་ཏེ་བྱོན་མི་འདི་ཨིན། ཏེ་དེ་ཤུལ་ལས་བྱོན་བྱོནམ་ཨིན། མཚན་འདི་ཅོག་ར་གཅིག་ཟེར་ཞུ་ནི། ཏེ་ཞབས་དྲུང་ཏེ་སྐུ་ཕྲེང་དང་པའི་གི་མཚན་དེ་འཇིགས་མེད་གྲགས་པ་ཟེར་ཞུ། དེ་ལས་ལོག་ཤུལ་ལས་སྐུ་ཕྲེང་གསུམ་པ་སྦེ་བྱོན་མི་དེ་ཏེ་འཇིགས་མེད་གྲགས་པ་ཟེརཝ་ད་ཏེ་ཡར་དང་མར་འཛོལ་ནི་ཉེན་ཁ་འདུག། དེ་འབད་ནི་འདི་གིས་ད་ལྟོ་ཞུ་མི་འདི་ཏེ་ལོག་འདི་ཏེ་སྐུ་ཕྲེང་གསུམ་པ་སྦེ་བྱོན་མི་གི་འཇིགས་མེད་གྲགས་པ་འདི་ཨིན། འབྲུག་གི་སྡེ་སྲིད་ཁྲི་རབས་29པ་སྦེ་བྱོན་མི་འདི་གི་རྟོགས་བརྗོད་ཏེ་ཨ་ནི་ཡི་ཏེ་ལོ་རྒྱུས་འདི་ཞུ་དོ་ཟེར་ཞུ་ནི་ལགས། ད་1795གནམ་ལོ་ཤིང་ཡོས་གསར་ཚེས་ལུ་ཏེ་གནམ་དགུན་གྱི་ཏེ་སྐབས་ལུ་ཨིན་པས་ལགས། ཏེ་སྤུ་ན་ཁ་ལུ་དགོན་དབང་སྒྲུབ་མཆོད་ཆེན་མོ་དང་དེ་ལས་ལོ་ལྟར་གྱི་ཏེ་འབུལ་བ་འདི་ཚུ་ཕུལ་བ་དང་བསྟུན་ཏེ་སྦེ་འབད་ཞིན་ན་དུས་ཚོད་ཨ་ནི་སྐབས་དེ་ལུ་ཞབས་དྲུང་རིན་པོ་ཆེ་གི་རྒྱལ་ཚབ་བླམ་ཁྲི་པ་11པ་སྦེ་ཏེ་གསེར་ཁྲི་ལུ་མངའ་གསོལ་ཞུ་ནུག། དེ་ལས་རིམ་པ་བཞིན་དུ་སྦེ་མཁན་ཆེན་ཁྲི་རབས་18པ་སྦེ་བཞུགས་ཏེ་ཡོད་མི་འཇམ་དབྱངས་རྒྱལ་མཚན་དང་དེ་ལས་ཁོ་རའི་གི་ཡོངས་འཛིན་སྦེ་བྱོན་ཏེ་ཡོད་མི་མཁན་ཆེན་ཁྲི་རབས་22པ་སྦེ་བྱོན་མི་འཇིགས་མེད་རྒྱལ་མཚན་ལས་ཏེ་དེ་སྒང་ཏེ་ཁོ་ར་སྐུ་ཡོན་འདི་ཚུ་མདོ་སྔགས་སྨིན་གྲོལ་གྱི་གདམས་པ་དང་བསྐྱེད་རྫོགས་མན་ངག་དང་བཅས་པའི་ཏེ་ཡོངས་སུ་རྫོགས་པ་སྦེ་ཏེ་དེ་ཚུ་མ་བཏུབ་བཏུབ་སྦེ་སྐུ་ཡོན་འདི་ཚུ་གསན་ཏེ་ཏེ་མཁས་པ་སྦེ་དེ་སྦེ་བཞུགས་ཏེ་སྦེ་གནང་ནུག་ཟེར་ཞུ་ནི། དེ་ལས་1807གནམ་ལོ་མེ་ཡོས་ཀྱི་ལོ་ལུ་སྡེ་སྲིད་ཁྲི་རབས་24པ་སྦེ་བྱོན་ཏེ་ཡོད་མི་དབུ་མཛད་སྤ་གྲོ་པ་ཟེར་མི་འདི་གིས་གོང་ས་འཇིགས་མེད་སེང་གེ་གི་གདན་ས་ཏེ་སྤུ་ན་ཁ་རྟ་ལོག་གསང་སྔགས་ཆོས་གླིང་གི་གདན་ས་འདི་ཞབས་དྲུང་ལུ་ཕུལཝ་ལས་བརྟེན་ཏེ་སྦེ་གཙུག་ལག་ཁང་རྒྱ་སྐྱེད་དང་དེ་ལས་ཡར་རྒྱས་འདི་ཚུ་མཛད་གནང་ཞིནམ་ལས་ཚུར་རྟ་ལོག་གསང་སྔགས་ཆོས་གླིང་འདི་ཞབས་དྲུང་ཐུགས་སྤྲུལ་རིམ་བྱོན་གྱི་གདན་ས་ལུ་བསྒྱུར་ཏེ་སྦེ་གནང་ནུག་ཟེར་ཞུ་ནི། དེ་འབད་ནི་འདི་གིས་སྡེ་སྲིད་ཁྲི་རབས་25པ་པདྨ་ཆོས་གྲགས་ཀྱིས་ཏེ་ཞུ་བ་ཕུལ་མི་དང་འཁྲིལ་ཏེ་སྦེ་གདན་ས་གི་བཀའ་སྲུང་ཏེ་དཔལ་གྱི་བསམ་ཡས་ཡར་བོད་དཔལ་གྱི་བསམ་ཡས་ལས་ཏེ་ཆོས་སྐྱོང་རྒྱལ་པོ་ཆེན་པོ་གདན་དྲངས་ཏེ་སྦེ་ཏེ་རྒྱལ་པོའི་གི་རྒྱལ་ཁང་འདི་ཚུ་ཡང་རྒྱལ་པོའི་གི་ཏེ་གནས་ཁང་འདི་ཚུ་ཡང་དེ་སྦེ་བཙུགས་གནང་ནུག་ཟེར་ཨིན་མས། དེ་སྒང་ཞབས་དྲུང་འཇིགས་མེད་གྲགས་པ་མཆོག་གིས་ཏེ་སློབ་མ་དང་སྦྱིན་བདག་འདི་ཚུ་ལས་ཏེ་དབང་དང་ལུང་འདི་ཚུ་གི་ཏེ་འགྲོ་དོན་རིམ་པ་བཞིན་དུ་སྦེ་གནང་སྟེ་སྦེ་ཏེ་དགུང་ལོ་18བཞེས་ཞིནམ་ལས་དགུང་ལོ་18བཞེས་པའི་གི་1809ལུ་གནམ་ལོ་ས་སྦྲུལ་ལུ་ཏེ་ཁོ་ར་དགུང་ལོ་སྐར་ཕོགཔ་ལས་བརྟེན་ཏེ་སྦེ་དེ་ཚུ་རྐྱེན་ཆག་བཟློག་ནི་གི་ཐབས་ལུ་སྦེ་འབད་ཞིན་ན་གདན་ས་རྟ་ལོག་གསང་སྔགས་ཆོས་གླིང་ལས་ཏེ་ཡར་སྤང་དཀར་པོ་ལུ་ཏེ་ཐུགས་དམ་རིམ་གཉིས་ཀྱི་རྣལ་འབྱོར་ལུ་ཏེ་བཞུགས་ཏེ་སྦེ་གནང་ནུག་ཟེར་ཞུ་ནི་ལགས། དགུང་ལོ་སྐར་དང་བསྟུན་ཏེ་སྦེ། དེ་ལས་1809ལུ་གནམ་ལོ་ས་སྦྲུལ་གྱི་ལོ་དེ་ལུ་ཞབས་དྲུང་འཇིགས་མེད་གྲགས་པ་སྤང་དཀར་པོ་ལུ་ཐུགས་དམ་ལུ་བཞུགས་བཞུགས་པ་ར་དེ་སྒང་སྤུ་ན་ཁ་གི་རྫོང་དེ་ནང་ལས་རྒྱལ་བློན་ལྷན་རྒྱས་འདི་ཚུ་གིས་སྐུ་ཚབ་བཏང་སྟེ་སྦེ་འབད་ཞིན་ན་ཨུ་ཚུགས་བསྐྱེད་དེ་སྦེ་དགོངས་སྐོར་ཞུ་སྟེ་གནམ་ལོ་ས་སྦྲུལ་ཟླཝ་གསུམ་པའི་གི་ཚེས་3ལུ་སྤུ་ན་ཁ་གདན་འདྲེན་ཞུ་སྟེ་བླམ་ཁྲི་པ་དང་དེ་ལས་སྡེ་སྲིད་ཟུང་འབྲེལ་ཁྲི་རིན་པོ་ཆེ་ཚུལ་ཁྲིམས་གྲགས་པ་དང་མཁན་ཆེན་ཡེ་ཤེས་རྒྱལ་མཚན་དེ་ལས་གཞུང་ལྷན་རྒྱས་འདི་ཚུ་གིས་ཏེ་ག་ར་ལྷན་འཛོམས་གནང་སྟེ་སྦེ་སྐུ་མདུན་ལུ་བཅར་ཏེ་ཆོས་སྲིད་ཟུང་འབྲེལ་གྱི་ཐུགས་འགན་འདི་བཞེས་དགོ་པའི་ཨུ་ཚུགས་བསྐྱེད་དེ་ཞུཝ་ལས་བརྟེན་ཏེ་སྦེ་ཏེ་དེ་གི་ནངས་པ་དྲོ་པ་ ཏེ་ཁྲི་མངའ་གསོལ་ཞུ་ནི་གི་རྟེན་འབྲེལ་བརྩི་ནི་གི་ཁྱབ་བསྒྲགས་དེ་སྦེ་འབད་ས་ནུག་ཟེར་ཞུ་ནི། དེ་སྦེ་འབད་དེ་ཡོད་ས་ཅིག་ལུ་ཁྲི་རིན་པོ་ཆེ་གི་ནང་བློན་འདི་ཚུ་ལུ་ཏེ་དེ་བཟུམ་མའི་གི་བསྟུན་གྲོས་ཧེ་མ་ལས་ར་མ་འབདཝ་ལས་བརྟེན་ཏེ་སྦེ་ཏེ་གནད་དོན་དེ་ལས་བརྟེན་ཏེ་སྦེ་ཏེ་དེ་ཚུ་གིས་ཉན་མ་བཏུབ་པར་དེ་གི་ནངས་པ་རྟེན་འབྲེལ་བརྩི་ནི་གི་ལས་རིམ་འདི་ཆ་མེད་བཏང་སྟེ་སྦེ་ཏེ་དེ་སྦེ་བཏང་དཔ་ལས་བརྟེན་ཏེ་སྦེ་ཞབས་དྲུང་རིན་པོ་ཆེ་གི་ཕྱག་ཡིག་ཞུ་མི་འདི་ཚུ་གིས་ཏེ་ངོ་ཚུགས་འབག་སྟེ་སྦེ་འབད་ཞིན་ན་དེ་སྒང་ཏེ་གཉའ་རྒོད་ཆུ་དགྲ་འགོ་པ་ཟེར་མི་འདི་དང་ཏེ་སྤུ་ན་ཁ་གི་རྫོང་དཔོན་དེ་ལས་དབང་འདུས་ཕོ་བྲང་གི་རྫོང་དཔོན་ཆ་ཁྱབ་ཀྱིས་ཞབས་དྲུང་གི་ཁ་ཐུག་ལས་སྦེ་ཏེ་ཟླཝ་གསུམ་པའི་གི་ཚེས་10་ཏེ་དུས་བཟང་པོ་གི་ཕྱི་རུ་ར་ཨིན་པས་ལགས། ཚེས་གྲངས་བཟང་པོ་གི་ཕྱི་རུ་ལས་ཏེ་ནང་འཁྲུག་འགོ་བཙུགས་ཏེ་སྦེ་ཏེ་ནང་འཁྲུག་ལོང་ཆི་ནུག་ཟེར་ཞུ་ནི་ལགས། དེ་སྒང་ཏེ་ནང་འཁྲུག་ཐོན་མི་གི་སྐབས་དེ་ལུ་ཁྲི་རིན་པོ་ཆེ་གི་ཏེ་ཁ་ཐུག་ལས་ཀྱི་ཕྱོགས་གཏོགས་འདི་ཚུ་ག་ར་ཕམ་སྟེ་ཏེ་ཁོང་ར་ཏེ་ཁྲི་རིན་པོ་ཆེ་ཁོ་ར་ཏེ་རྫོང་གི་སྒོ་ཕྱོགས་ཀྱི་ནང་ལས་མར་ཐགཔ་བརྐྱངས་ཏེ་སྦེ་ཏེ་མཁན་ཆེན་དཔལ་ལྡན་འབྲུག་པའི་གི་མཁན་ཁྲི་ལུ་བཞུགས་མི་གི་མཁན་ཆེན་ལུ་ཏེ་སྐྱབས་ཞུ་དགོཔ་ཐོན་ཏེ་སྦེ་དགེ་འདུན་དམངས་དང་གཅིག་ཁར་ལུ་ཏེ་གསོལ་ཐབ་ཐིམ་ཕུག་ལུ་བྱོན་སོ་ནུག་ཟེར་ཨིན་མས་ལགས། དེ་གི་དུས་ཚོད་དེ་ནང་སྤུངས་ཐང་ཁ་དང་དེ་ལས་དབང་འདུས་ཕོ་བྲང་གི་རྫོང་དཔོན་གྱིས་བྱང་ཕྱད་སྦེ་ཏེ་ཐིམ་ཕུག་དང་དེ་ལས་སྤ་རོ་དཔོན་སློབ་དར་དཀར་དཔོན་སློབ་དེ་ལས་ཀྲོང་གསར་དཔོན་སློབ་འདི་ཚུ་ཁ་བསྡོམས་ཏེ་སྦེ་འབད་ཞིན་ན་ཐིམ་ཕུག་ལུ་མཁན་ཆེན་ཁྲི་རབས་20་པ་སྦེ་བཞུགས་ཏེ་ཡོད་མི་ཕྱོགས་ལས་ཡེ་ཤེས་རྒྱལ་མཚན་ཏེ་མཁན་ཁྲི་ལས་ཏེ་སྡེ་སྲིད་ཁྲི་རབས་28་པའི་གི་ཁྲི་ལུ་མངའ་གསོལ་ཏེ་འབད་ས་ཅིག་རུང་སྤུ་ན་ཁ་དང་དབང་འདུས་ཕོ་བྲང་གི་རྫོང་དཔོན་འདི་ཚུ་གིས་ཞབས་དྲུང་འཇིགས་མེད་གྲགས་པའི་གི་རྒྱབ་ལས་ཏེ་དམག་འཁྲུག་སྦོམ་སྦེ་ལོང་སྟེ་སྦེ་ཏེ་དེ་སྦེ་ཐོན་ནུག་ཟེར་ཞུ་ནི། དེ་གི་སྐབས་ཏེ་སེམས་རྟོགས་ཁ་གི་རྫོང་དེ་ཞབས་དྲུང་གི་ཁ་ཐུག་ལུ་ཏེ་དམག་གིས་སྦེ་ཐོབ་ཆི་ནུག་ཟེར་ཞུ་ནི། དེ་སྒང་ཞབས་དྲུང་རིན་པོ་ཆེ་གིས་ཏེ་གནམ་ལོ་ལྕགས་ལུག་ཟླཝ་བདུན་པའི་གི་ནང་ལུ་གསོལ་ཐབ་ཏེ་སེམས་རྟོགས་ཁ་བྱོན་ཏེ་སྦེ་བཞུགས་ནུག་ཟེར་ཞུ་ནི། དེ་ལས་ཏེ་གནམ་སེར་ཁ་ཏེ་དབང་ཡོན་ཕུལ་ནི་འདི་ཚུ་ཡང་དེ་སྒང་ཏེ་ད་སྡེ་པའི་གི་ཁྲི་ལུ་ག་བཞུགས་མི་འདི་ལུ་ཕུལ་དགོཔ་ཡོད་དོ་མས་ལགས། ཏེ་དེ་སྒང་ཏེ་དབང་ཡོན་ཕུལ་བའི་གི་སྐབས་དེ་ལུ་ཞབས་དྲུང་གི་ཁ་ཐུག་ལས་ཏེ་དབང་ཡོན་ཕྱེད་ཀ་བཞེས་དགོ་པའི་གི་བཀའ་གནང་སྟེ་འབད་ས་ཅིག་རུང་དེ་སྒང་ཐིམ་ཕུག་གི་ཏེ་མི་སེར་འདི་ཚུ་དང་དཔོན་ཁག་འདི་ཚུ་གིས་ཏེ་ཁོང་ར་ཕྱོགས་གཏོགས་ཀྱི་མི་འདི་ཚུ་གིས་ཆགས་སྡང་ཕྱོགས་རིས་སྦེ་འབད་ཞིན་ན་ད་ལྟོ་ཞབས་དྲུང་ལུ་བཞེས་དགོ་པའི་གི་དབང་ཡོན་འདི་ཚུ་ཏེ་བྱ་གི་སོན་འདི་ས་ཁར་ར་མ་བཏབ་པས་ཟེར་ཏེ་དབང་ཡོན་ཕུལ་ནི་ཕར་བཞག་སྟེ་ལོ་རྒྱུས་དེ་སྦེ་ཞུ་སྟེ་སྦེ་ཏེ་བཏངམ་ལས་བརྟེན་ཏེ་སྦེ་ཞབས་དྲུང་མཆོག་གི་ཁ་ཐུག་ལས་ཏེ་གཉའ་རྒོད་འདི་ཚུ་གིས་ཐིམ་ཕུག་ལུ་ཏེ་དབང་ཡོན་ཕུལ་བར་འགྱོ་མི་འདི་ཚུ་ལས་ཏེ་ག་ཐོབ་རྐྱབ་སྟེ་སྦེ་ཏེ་དབང་ཡོན་ཏེ་ཕྱོགས་ཆེ་ལས་བརྟེན་ཏེ་སྦེ་ཕྱོགས་གཉིས་ཀྱི་བར་ན་ལུ་དེ་ལས་གནས་སྟངས་འདི་དོ་རུང་སྐྱོ་སུ་ཅིག་ར་ཡར་སོ་ནུག་ཟེར་ཨིན་མས་ལགས། དེ་ལས་གནམ་ལོ་ས་སྦྲུལ་ཟླཝ་10་པའི་གི་ནང་ལུ་གསོལ་ཐབ་སྤུངས་ཐང་ཁ་ལུ་བྱོན་རུང་ཏེ་དེ་སྒང་དམག་འཐབ་མ་ཆོག་པར་སྦེ་དམག་འགྱེད་མ་ཆོགཔ་ལས་བརྟེན་ཏེ་སྦེ་ཏེ་མི་སེར་གྱི་ཚེ་སྲོག་ལུ་གནམ་མེད་ས་མེད་ཉེན་ཁ་སྦོམ་བྱུང་སྟེ་སྦེ་ཏེ་སྤུངས་ཐང་ཁ་དང་ཐིམ་ཕུག་སྤ་རོ་གསུམ་གྱི་ཏེ་མི་སེར་དང་དེ་ལས་རྒཔོ་སྤྱི་དཔོན་འདི་ཚུ་གིས་དེ་ལས་ཁོང་ག་ར་ཏེ་འཛོམས་ཏེ་སྦེ་འབད་ཞིན་ན་མཁན་ཆེན་གྱི་ཁྲི་ཐོག་ལུ་བཞུགས་མི་རྗེ་འཇམ་དཔལ་གྲགས་པ་དང་མཁན་ཆེན་སྐུ་བགྲེས་ཡེ་ཤེས་རྡོ་རྗེ་དང་དེ་ལས་ངག་དབང་ཆོས་རྒྱལ་གསུམ་གྱི་སྐུ་མདུན་ལུ་བཅར་ཏེ་སྦེ་ཏེ་ད་ཁྲི་འདོམ་མཛད་དགོ་པས་ཟེར་ཏེ་མི་སེར་གྱི་དོན་ལུ་གསོལ་ཐབ་དེ་སྦེ་ཞུ་བཞིན་དུ་དེ་སྒང་མཁན་ཆེན་རྣམ་གསུམ་གྱིས་མཁན་ཆེན་ཏེ་ཁྲི་ཐོག་ལུ་བཞུགས་མི་དང་ཁྲི་ཟུར་སྦེ་བཞུགས་མི་གཉིས་བཅས་ཏེ་སྦེ་མཁན་ཆེན་རྣམ་གསུམ་གྱིས་ཏེ་ཐབས་མཁས་ཐུགས་རྗེ་ཆེ་ཡི་གི་ཏེ་སྒོ་ལས་སྦེ་ཏེ་གསུང་སྤྲུལ་ཕྱོགས་ལས་ཡེ་ཤེས་རྒྱལ་མཚན་དང་ཞབས་དྲུང་ཐུགས་སྤྲུལ་འཇིགས་མེད་གྲགས་པ་གཉིས་ཀྱི་བར་ན་ལུ་ཞི་བའི་ཏེ་ཁྲི་འདོམ་མཛད་གནང་སྟེ་སྦེ་སྤྱི་ལོ་1810་གནམ་ལོ་ལྕགས་སྟག་ཚེསཔ་ད་ལུ་ཏེ་སྡེ་སྲིད་ལྷན་རྒྱས་འདི་ཚུ་ཟུང་འབྲེལ་སྦེ་བཞུགས་དགོ་པའི་གི་ཏེ་ཁྲི་འདོམ་མཛད་གནང་མི་ལུ་ཏེ་ཁོང་ར་ཕྱོགས་གཉིས་ཀྱི་ཁ་ཐུག་ལས་ཏེ་ངོས་ལེན་མཛད་དེ་སྦེ་ག་ར་ཏེ་འཆམ་ཁ་བཟོ་སྟེ་ཞབས་དྲུང་འཇིགས་མེད་གྲགས་པ་མཆོག་འདི་སྡེ་སྲིད་ཁྲི་རབས་28་པ་ཕྱོགས་ལས་ཡེ་ཤེས་རྒྱལ་མཚན་དང་ཟུང་འབྲེལ་སྦེ་སྡེ་སྲིད་ཀྱི་ཁྲི་ལུ་མངའ་གསོལ་མཛད་དེ་སྦེ་གནངམ་ལས་བརྟེན་སྡེ་སྲིད་ཁྲི་རབས་29་པ་ལུ་ཏེ་ཁྲི་གསོལ་ཏེ་ཁྲི་མངའ་གསོལ་ཞུཝ་ལས་བརྟེན་རྫོང་ཁག་སོ་སོ་གི་ཏེ་དམག་འདི་ཚུ་ཏེ་ཚར་གཅིག་ཁ་གྱེས་ཏེ་སྦེ་ནང་འཁྲུག་ཏེ་ཚར་གཅིག་ཞི་སོ་ནུག་ཟེར་ཞུ་ནི། དེ་ལས་དོ་རུང་དུས་ཚོད་འབད་བ་ཅིན་སྤྱི་ལོ་1810་ལུ་གནམ་ལོ་ལྕགས་སྟག་ལོ་ཡི་གི་གསོལ་ཐབ་སྤུངས་ཐང་ཁ་ལུ་བཞུགས་པའི་གི་སྐབས་དེ་ལུ་སྡེ་སྲིད་མཆོག་སྤྲུལ་རྣམ་གཉིས་ཏེ་ཐུགས་མཐུན་ཁྲིམས་གཙང་སྦེ་ཏེ་ག་ར་ཁྲི་འདོམ་མཛད་དེ་ཡོདཔ་ལས་ཏེ་ཐུགས་མཐུན་ཁྲིམས་གཙང་གི་ཐོག་ལས་སྦེ་འབད་ཞིན་ན་གནམ་དགུན་གྱི་ཏེ་ཕྱག་ལཱ་མཛད་དགོ་པའི་གི་རིམ་པ་འདི་ཚུ་ག་ར་ལྷན་རྒྱས་མཉམ་ཞུགས་ཀྱི་ཐོག་ལས་སྦེ་ཏེ་དེ་སྦེ་མཛད་གནང་ཡི་ཟེར་ཨིན་པས་ལགས། དེ་ལས་1810་ 20 གྱི་ལོ་འདི་ལུ་ར་ཨིན་པས་ལགས། གནམ་ལོ་ལྕགས་སྟག་ལོ་ཡི་གི་གསོལ་ཐབ་ཏེ་ཐིམ་ཕུག་ལུ་ཕེབས་རནམ་ད་ཞབས་དྲུང་འཇིགས་མེད་གྲགས་པ་མཆོག་སྲིད་དོན་ལུ་ཧེ་མ་ལས་ར་ཏེ་མཛད་ནི་གི་ཐུགས་འདོད་མེདཔ་ལས་བརྟེན་ཏེ་སྦེ་ཏེ་སྡེ་ཁྲི་ལས་ཏེ་ཟུར་ཐབ་ལུ་སྦེ་ཏེ་སྲིད་སྐྱོང་གི་འགན་ཁག་འདི་ཚུ་ག་ར་ཏེ་སྟ་རེ་བསྒྲིགས་ཏེ་སྦེ་ཏེ་ག་གིས་འགན་འབག་ཚུགས་ག་སྟ་རེ་བསྒྲིགས་ཏེ་སྦེ་འབདཝ་ད་དེ་སྒང་ཏེ་ཕྱོགས་ལས་རྣམ་སྤྲུལ་འདི་ལུ་ཏེ་སྟ་རེ་བཟང་སོཔ་གི་ཚུལ་བཟུང་སྟེ་སྦེ་ཏེ་ཐུགས་སྤྲུལ་འཇིགས་མེད་གྲགས་པ་མཆོག་དགུང་ལོ་22བཞེས་པའི་གི་སྤྱི་ལོ་1810 གནམ་ལོ་ལྕགས་སྟག་གི་ལོ་འདི་ནང་ར་ཏེ་ཟླཝ་བཞི་པ་ལས་ཏེ་རྒྱལ་སྲིད་སྤངས་ཏེ་སྦེ་འབད་ཞིན་ན་སྡེ་པའི་གི་ཁྲི་ལས་ཏེ་ཁོ་ར་གིས་དགོངས་ཞུ་གནང་སྟེ་སྦེ་གསོལ་ཐབ་སེམས་རྟོགས་ཁ་རྫོང་ནང་ལུ་ཕེབས་ཏེ་སྦེ་གནམ་བྱཱར་སེམས་རྟོགས་ཁ་ལུ་ཏེ་ད་གནམ་དགུན་རྟ་ལོ་ལུ་དེ་སྦེ་བྱོན་ཏེ་སྦེ་བཞུགས་ཅི་ཟེར་ཨིན་པས་ལགས། ད་སེམས་རྟོགས་ཁ་གི་རྫོང་འདི་ནང་ལུ་བཞུགས་ཏེ་སྦེ་གནང་མི་གི་དུས་ཚོད་འདི་ནང་ལུ་ཏེ་རྩ་བའི་བླ་མ་རྗེ་འཇམ་དབྱངས་རྒྱལ་མཚན་གྱི་རྣམ་ཐར་འདི་ཚུ་ཏེ་མཛད་དེ་སྦེ་འགྲན་ཟླ་དང་མེད་པའི་གི་གྲུབ་རིགས་བཞད་པའི་གི་རྒྱུད་མང་ཟེར་རྗེ་འཇམ་དབྱངས་རྒྱལ་མཚན་གྱི་རྣམ་ཐར་ལ་མཚན་འགྲན་ཟླ་མེད་པ་གྲུབ་རིགས་བཞད་པའི་གི་རྒྱུད་མང་ཆུ་འཛིན་འཁྲིགས་པའི་གི་རང་སྒྲ་ཟེར་མི་འདི་ཏེ་དུས་ཚོད་ཨ་ནི་ཁར་ལུ་མཛད་དེ་སྦེ་ཏེ་དེ་སྦེ་གནང་ཡི་ཟེར་མས། སེམས་རྟོགས་ཁ་གི་རྫོང་ནང་ལུ་ཁྲི་ལས་དགོངས་ཞུ་སྦེ་མཛདཔ་ད་ལགས། དེ་ལས་དེ་གི་སྐབས་དེ་ལུ་སྤུ་ན་ཁ་གི་རྫོང་དཔོན་ཀ་ཏྲ་མ་དཔལ་འབར་ཟེར་མི་འདི་གིས་གཞུང་སྡེ་སྲིད་ཕྱོགས་གཏོགས་ལུ་ངལ་མ་རངསམ་སྦེ་སྡེ་སྲིད་ཡེ་ཤེས་རྒྱལ་མཚན་གྱི་གཟིམ་དཔོན་འདི་བསད། རྡོ་རྗེ་སློབ་དཔོན་དང་བཀའ་བློན་དེ་ལས་གྲྭ་ཚང་གི་རྗེ་མཁན་རིན་པོ་ཆེ་གི་གཟིམ་དཔོན་འདི་ཚུ་བཟུང་སྟེ་སྦེ་བཙོན་ནང་ལུ་བཙུགས། ཏེ་ཨ་ནི་བཟུམ་མའི་གི་མ་བཏུབ་པའི་གི་ལཱ་ངན་མང་རབས་ཅིག་འབད་མི་ལུ་བརྟེན་ཏེ་སྦེ་ཞབས་དྲུང་འཇིགས་མེད་གྲགས་པ་མཆོག་གིས་ཏེ་ཕྱོགས་ཞེན་སྤངས་པའི་གི་དྲང་པོ་གི་བཀའ་སློབ་ཏེ་བཀའ་དྲངས་ཏེ་སྦེ་གནང་སྟེ་སྦེ་བྱམས་མགོན་ཡེ་ཤེས་རྡོ་རྗེ་དང་ཏེ་རྗེ་གི་ཁྲི་ལས་ཁྲི་ཟུར་བཞུགས་མི་གི་ངག་དབང་ཆོས་རྒྱལ་གཉིས་ལུ་བཀའ་གནང་སྟེ་སྦེ་ཏེ་གཞུང་དབང་མི་གི་རྒྱབ་སྐྱོར་གྱི་དོན་ལུ་སྦེ་སྤུངས་རྫོང་པ་དགོངས་ཞུ་འབད་བཅུག་ནུག་ཟེར་ཨིན་པས་ལགས། སྤུངས་རྫོང་པ་ཀ་ཏྲ་པ་འདི་དགོངས་ཞུ་འབད་བཅུག་ནུག་ཟེར། དེ་ལས་ཐིམ་ཕུག་གི་རྫོང་དཔོན་བསོད་ནམས་འབྲུག་རྒྱལ་ཏེ་སྡེ་ཁྲི་ལུ་བསྐོས་ཏེ་སྦེ་སྡེ་དཔོན་བསྐོས་ཞིནམ་ལས་ཏེ་ཧེ་མ་གི་ཏེ་ཁོ་ར་གི་མཛད་བྱ་ངན་པ་འདི་ཚུ་ཏེ་བཤགས་སྡོམ་ཕུལ་ཞིནམ་ལས་ཕྱིན་ཆད་ནཱ་ལས་ཕར་ལུ་ཏེ་གསོལ་ཐབ་ཡང་ཏེ་གཞུང་དང་གཅིག་ཁར་སྦེ་ཏེ་བྱོན་ཏེ་སྦེ་མཛད་དགོཔ་དང་དེ་ལས་བཞུགས་ས་ཡང་གདན་ས་ཕན་ཚུན་གཉིས་ནང་ལུ་སྤུ་ན་ཁ་དང་ཐིམ་ཕུག་ལུ་ར་བཞུགས་དགོ་པའི་ཏེ་གསོལཝ་བཏབ་བཞིན་དུ་ཏེ་ཞལ་གྱིས་བཞེས་ཏེ་སྦེ་འབད་ཞིནམ་ལས་དཔལ་ལྡན་འབྲུག་པའི་གི་ཆོས་སྲིད་བསྟན་པའི་གི་དབུ་འདྲེན་དང་ཏེ་ལམ་སྟོན་འདི་ཚུ་ཏེ་དེ་སྦེ་མཛད་དེ་སྦེ་གནང་ཡི་ཟེར་ཨིན་མས། ཨ་ནི་གི་སྐབས་དེ་ལུ་མཁན་ཆེན་བྱམས་མགོན་ཡེ་ཤེས་རྡོ་རྗེ་ལས་ཏེ་ད་བསྙེན་རྫོགས་ཞུ་སྟེ་སྦེ་འབད་ཞིནམ་ལས་རྗེ་འཇམ་དཔལ་གྲགས་པ་ཏེ་དེ་སྒང་མཁན་ཁྲི་21པ་སྦེ་བཞུགས་བཞུགསཔ་ཨིན་དོ་མས་ལགས། དེ་ལས་དགོངས་ཞུ་བྱོན་ཏེ་སྦེ་ཏེ་མཁན་ཁྲི་22པ་སྦེ་བྱོན་མི་རྗེ་ཏེ་འཇིགས་མེད་རྒྱལ་མཚན་ཏེ་ཁྲི་ཐོག་ལུ་བསྐོས་ཏེ་སྦེ་གནང་མི་གི་དུས་སྐབས་དེ་ལུ་ཏེ་དུས་ཚོད་ཏེ་ཐུང་ཀུ་ཅིག་བར་ན་ལས་ཏེ་ད་རྗེ་ཁྲི་རབས་22པ་འདི་མ་བྱོན་མི་གི་བར་ན་དུས་ཚོད་ཐུང་ཀུ་ཅིག་ད་དུས་ཚོད་ཨ་ནེམ་ཅིག་ཟེར་མ་བཀོད་པས། ཟླཝ་གཅིག་དང་གཉིས་ནང་ག་དེམ་ཅིག་ཨིན་ན་མི་ཤེས་པས་ལགས། ཏེ་མཁན་ཆེན་གྱི་ཐུགས་འགན་འདི་ཏེ་ཚར་གཅིག་ཏེ་བཞེས་ཏེ་སྦེ་བཞུགས་དགོཔ་བྱོན་ཡི། ཏེ་དེ་སྦེ་བཞུགས་དགོཔ་གནང་ཡི་ཟེར་མས། དེ་སྦེ་བཞུགས་ནི་གི་ཏེ་ཕྱག་འགན་དེ་སྦེ་མཛད་དགོཔ་ཐོན་ཡི་ཟེར། དེ་ལས་དཔལ་ལྡན་འབྲུག་པའི་གི་རིང་ལུགས་གདམས་ངག་སྡོང་པོ་གི་སུམ་སྒྲིལ་གྱི་ཁྲིད་འདི་ཚུ་ཡང་དེ་སྒང་ཨ་ནི་ཁར་ལུ་ཏེ་དུས་ཡུན་ཐུང་ཀུ་ཅིག་མཁན་ཆེན་གྱི་ཏེ་ཁྲི་ལུ་ཏེ་ག་ཡང་མ་བཀོད་པར་ཡོད་ནི་འདི་གིས་ཏེ་དེ་སྦེ་མཛད་དགོཔ་གི་ཕྱག་འགན་འདི་ཚུ་དེ་སྦེ་མཛད་ཅི་ཟེར་ཨིན་མས། དེ་གི་སྐབས་དེ་ལུ་རྩ་བའི་བླ་མ་མཁན་ཆེན་འཇམ་དབྱངས་རྒྱལ་མཚན་གྱི་ཏེ་སྐུ་སྐྱེ་ཏེ་དེ་སྒང་ཡར་བོད་ལུ་འཁྲུངས་ནུག་ཟེར། འབྲུག་ལུ་གདན་འདྲེན་ཞུ་ནི་གི་དོན་ལུ་དཔལ་འཁོར་ལོ་སྡོམ་པའི་གི་གསེར་ཟངས་ཀྱི་སྐུ་སྦོམ་ཅིག་ཏེ་ལེགས་ཤོམ་སྦེ་བཞེངས་ཞིནམ་ལས་ཏེ་ཡར་བོད་ལུ་ཕུལ་ཏེ་སྦེ་སྤྲུལ་སྐུ་གདན་འདྲེན་ཞུ་སྟེ་སྦེ་འབད་ཞིནམ་ལས་ས་སྐྱོང་བསྟན་འཛིན་འབྲུག་སྒྲ་ལུ་ཞུ་སྟེ་སྦེ་དེ་སྒང་རྡོ་རྗེ་སློབ་དཔོན་གྱི་གོ་གནས་དང་ཏེ་ཅོག་ར་གཅིགཔ་སྦེ་དེ་སྦེ་ཏེ་བདག་བསྐྱེད་འདི་ཚུ་དེ་སྦེ་ཕུལ་ཡི་ཟེར་ཨིན་མས་ལགས། དེ་ལས་ཞབས་དྲུང་མཐོང་གྲོལ་གྱི་མཇལ་ཁ་གནང་ནི་གི་དོན་ལུ་སྦེ་ཏེ་རྟ་ལོག་གཙུག་ལག་ཁང་ཐོག་ཚད་གཅིག་དང་ཏེ་འདི་ཚུ་བཞེངས། དོ་རུང་དེ་གིས་མ་དོ་བར་ཏེ་བཀའ་འགྱུར་དང་བསྟན་འགྱུར་གྱི་གསུང་རྟེན་འདི་ཚུ་ཡང་ཏེ་ཡར་བོད་ལས་མར་ཏེ་གདན་འདྲེན་ཞུ་སྟེ་ཡོད་མི་གི་རབ་གནས་འདི་ཚུ་ཡང་དགའ་སྟོན་ཆེན་པོ་མཛད་དེ་སྦེ་འབད་ཞིནམ་ལས་དེ་གི་སྐབས་དེ་ལུ་རྟ་ལོག་ཚེས་10གི་ལོ་ལྟར་གྱི་འཆམ་དང་བཅས་པའི་ཏེ་གསོལ་འདི་ཚུ་དེ་སྦེ་འགོ་བཙུགས་ཏེ་སྦེ་མཛད་གནང་ཡི་ཟེར། དོ་རུང་དེ་གི་དུས་ཚོད་དེ་ནང་ཏེ་རྟ་ལོག་གི་ཏེ་གཡུས་དེ་ནང་ལུ་ཏེ་སྒྲུབ་མཆོད་ཡང་བཏོན་ཏེ་སྦེ་གནང་། སྒྲུབ་རྟགས་འདི་ཚུ་མ་ཐོབ་ཐོབ་སྦེ་བཏོན་ཏེ་སྦེ་གནང་ཡི་ཟེར། དེ་ལས་ཤར་ནུབ་སྡེ་བཞི་གི་ཏེ་སྒོ་ཆེན་འདི་ཚུ་ཡང་ཏེ་ལེགས་ཤོམ་སྦེ་ཏེ་བཙུགས་ཏེ་སྦེ་མཛད་དེ་སྦེ་གནང་། ལོ་ལྟར་ཡི་དམ་གྱི་ལྷ་མང་པོ་གི་དུས་མཆོད་འདི་ཚུ་ཡང་ཏེ་གསར་བཙུགས་ཟླཝ་12དང་ཟླཝ་ལྔ་ཟླཝ་ 8 པའི་གི་ཚེས་10ལུ་ཏེ་དེ་ཚུ་སྲོལ་བཙུགས་ཏེ་སྦེ་ལམ་སྲོལ་དེ་ཚུ་བཙུགས་ཏེ་གནང་། ཞབས་དྲུང་རིན་པོ་ཆེ་ཏེ་འཇམ་དབྱངས་རྒྱལ་མཚན་དེ་ལས་འཇིགས་མེད་རྒྱལ་མཚན་ངག་དབང་རྒྱལ་མཚན་དེ་ལས་བྱམས་མགོན་ཡེ་ཤེས་རྡོ་རྗེ་གི་སྐུ་མཆོད་དེ་ཚུ་ཏེ་གསར་བཙུགས་གནང་སྟེ་སྦེ་འབད་ཞིན་ན་སྟོན་པ་ཐུབ་པའི་གི་དབང་པོ་འཁོར་གནས་བརྟན་16གི་རྒྱལ་ཆེན་བཞི་དང་དེ་ལས་སྦྱིན་བདག་ཏེ་ཧ་ཤང་དང་བཅས་པའི་གི་མཐོང་གྲོལ་དེ་ཚུ་ཏེ་ཐོག་ཚད་མ་སྦེ་དེ་སྦེ་ཏེ་དུས་ཚོད་ཨ་ནི་ཁར་ལུ་བཞེངས་གནང་ནུག་ཟེར་ཨིན་མས་ལགས། དེ་ལས་དགུང་ལོ་40བཞེས་པའི་གི་སྤྱི་ལོ་འབད་བ་ཅིན་1830། གནམ་ལོ་འབད་བ་ཅིན་གནམ་ལོ་ལྕགས་རྟ་ལོ་གི་ཟླཝ་བརྒྱད་པའི་གི་ཏེ་གནམ་གང་ལུ་ཏེ་ཁོ་ར་དགོངས་པ་ཆོས་ཀྱི་དབྱིངས་ལུ་ཏེ་ཐིམ་སོ་ཡི་ཟེར་ཨིན་མས་ལགས། དགུང་ལོ་གཞོནམ་སྦེ་བཞུགས་པའི་གི་སྐབས་ལུ་ཨིན་མས་ལགས། དགུང་ལོ་40ལུ་ཨིན་མས་ལགས། སྤྱི་ལོ་འབད་བ་ཅིན་1830ལུ། ད་ཨ་ནི་འབདཝ་ད་ཞབས་དྲུང་འཇིགས་མེད་གྲགས་པ་ཏེ་ཤུལ་ལས་བྱོན་མི་གི་འདི་གི་སྡེ་སྲིད་ཀྱི་ཁྲི་ཁར་ལུ་ཏེ་ལོ་ཚིགས་འདི་འབྲུག་གི་ཆོས་འབྱུང་རྒྱལ་རབས་ཚུ་ནང་ལུ་1810 1811 1819 ཟེར་ཁག་ལེ་ཤ་ཅིག་མ་འདྲཝ་སྦེ་ཚུད་དེ་སྦེ་འདུག་ལགས། ཨིན་རུང་ཏེ་ལོ་ཞིབ་འཚོལ་ལེགས་ཤོམ་སྦེ་འབད་དེ་སྦེ་ཏེ་ནཱ་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་རྣམ་དེབ་ཐེར་དཔྱོད་ལྡན་དགྱེས་པའི་གི་དོ་ཤལ་འདི་ནང་ལུ་ཏེ་ལོ་ཞིབ་འཚོལ་འབད་དེ་སྦེ་བཀོད་མི་འདི་འབད་བ་ཅིན་ཏེ་སྡེ་སྲིད་ལྷན་རྒྱས་བཞུགས་ནི་གི་གུ་ལུ་ཏེ་ཐག་ཆོད་དེ་སྦེ་མངའ་གསོལ་ཕུལ་ཏེ་ཡོདཔ་དང་བསྟུན་ཏེ་སྦེ་ཟླཝ་དྲུག་གི་རྒྱབ་ལས་གནམ་ལོ་ལྕགས་རྟ་ཟླཝ་བཞི་པའི་ནང་ལུ་ཞབས་དྲུང་འཇིགས་མེད་གྲགས་པ་མཆོག་ཏེ་ཁོ་ར་གི་ཁྲི་ལས་ཏེ་ཁོ་ར་གིས་ཐུགས་ཐག་བཅད་དེ་སྦེ་དགོངས་ཞུ་མཛད་དེ་ཡོད་མི་གི་ཟླ་ཚེས་འདི་དང་འཁྲིལ་ཏེ་སྦེ་ལོ་ཚིགས་འདི་1810སྦེ་བཀོད་དེ་འདུག། ཏེ་དུས་ཚོད་ངོ་མ་འདི་ཨ་ནི་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་20པ་སྦེ་ཏེ་བྱོན་མི་གི་བཀྲ་ཤིས་རྣམ་རྒྱལ་ཟེར་ཞུ་མི་བསོད་ནམས་རྒྱལ་མཚན་ཟེར་ཞུ་མི་འདི་དང་གཅིག་ཁར་སྦེ་ཏེ་དེ་སྒང་དབུ་མཛད་སྐྱབས་ཁྲ་པ་དང་དེ་ལས་སྡེ་སྲིད་ཕྱོགས་ལས་ཡེ་ཤེས་རྒྱལ་མཚན་དང་གཅིག་ཁར་ཞབས་དྲུང་འཇིགས་མེད་གྲགས་པ་མཆོག་ཏེ་དེ་སྦེ་སྟབས་གཅིག་སྦེ་བྱོནམ་ལས་བརྟེན་ཏེ་སྦེ་དུས་ཚོད་ཨ་ནི་ཁར་ལུ་ལོ་རྒྱུས་ག་ར་སྟབས་གཅིག་སྦེ་ཨ་ནི་སྦེ་ཏེ་ཐོན་ནི་འདི་གིས་ཞབས་དྲུང་འཇིགས་མེད་གྲགས་པ་གི་ལོ་རྒྱུས་རྟོགས་བརྗོད་འདི་སྡེ་སྲིད་ཁྲི་རབས་29པ་སྦེ་ཏེ་དེ་སྦེ་བརྩི་དགོ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་29པ་འདི་ཞབས་དྲུང་ཏེ་འཇིགས་མེད་གྲགས་པ་ཤུལ་ལས་བྱོན་མི་གི་ཏེ་ཐུགས་སྤྲུལ་གསུམ་པ་འཇིགས་མེད་གྲགས་པ་སྡེ་སྲིད་ཁྲི་རབས་29པ་སྦེ་དེ་སྦེ་བརྩི་དགོ་པས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས།